ཅད་ཀྱི། ངོ་བོ་རྡོ་རྗེ་འཆང་། ཏཱ་ལའི་གཞི་རྩ་མཆོག་ཡར་ལ་འགྲོ། བཱ་ལའི་གཞི་ཡུལ་དུ་འགྲོ་བ་ལ། ཕ་བླ་མ་རྗེ་ཡི་བཀའ་དྲིན་གྱིས། གཙང་སིལ་མ་ལ་ཡི་ལ་རྩེ་ན། ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཀྱི་ཏེ་ལས་རིམ་འདི་ཏེ་མི་ཤི་གི་སྐབས་ལུ་ཏེ་དམ་པའི་ཆོས་དང་འབྲེལ་བའི་གི་བྱ་སྒོ་གི་ལམ་ལུགས་འདི་ཚུ་ཏེ་ག་དེ་སྦེ་འབད་དགོཔ་ཡོདཔ་ཨིན་ན་ཟེར་ཨ་ནི་གི་ཏེ་གོ་བརྡ་གི་ལས་རིམ་འདི་ཕུལ་བའི་སྐབས་ལུ་ཨིན་ལགས། ད་ཨ་ནི་ནང་ལས་ད་དང་པ་ར་ང་བཅས་ར་གི་མི་ཤི་ནི་གི་དུས་ཚོད་རན་ཏེ་གི་སྦེ་ད་ཨ་ནི་གི་ཤི་རནམ་ད་ལུ་ག་ཅི་འབད་དགོཔ་ཨིན་ན་ཟེར་ང་བཅས་ཤུལ་མ་སྡོད་མི་ཆ་ཁྱབ་ཀྱིས་ད་ཨ་ནི་ཞུ། ཏེ་དེའི་སྐབས་ལུ་ད་དོན་ཚན་དང་པོ་འདི་ཏེ་དང་པ་ར་འཕོཝ་རྐྱབ་ཚུགས་པ་ཅིན་རབ་ཨིན་ཟེར་དེ་གི་སྐོར་ལས་ཏེ་དེ་ཚེ་ཞུ་ཚར་ཡི་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་ག་དེ་སྦེ་སླབ་རུང་ར་ཤུལ་མ་སྡོད་མི་འདི་ཏེ་དྲག་ལགས། ཏེ་ཤི་མི་འདི་ཏེ་གནམ་མེད་ས་མེད་སྙིང་རྗེ་ཏེ་འདི་ཆེ་ལགས། ད་ཨ་ནི་ཚུ་གི་དོན་དག་ལུ་ང་བཅས་ཤུལ་མ་སྡོད་མི་ཆ་ཁྱབ་ཀྱིས་ཏེ་ཕན་བཏགས་དགོ་ནི་འདི་གིས་ད་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཏེ་གཤིན་པོ་འདི་ལུ་ཕན་བཏགས་དགོ་པས་ལགས། ད་ཨ་ནི་ཕན་བཏགས་ནི་གི་དོན་དག་ལུ་གཅིག་འདི་ད་ང་བཅས་འཕོཝ་རྐྱབ་མ་ཚུགས་པ་ཅིན་མི་འདི་ཤི་ནི་གི་དུས་ཚོད་ཁར་རན་ཆི། ཏེ་འཕོཝ་གནང་མི་གི་བླམ་ཆོསཔ་ཨ་ནེམ་སྒོམ་ཆེན་ག་འབད་ས་ཅི་རུང་ར་དེ་ལས་སྟབས་འགྲིག་མ་ཚུགས་པ་ཅིན་ཏེ་ནཱ་བུ་ཐུགས་ཕམ་དགོཔ་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་མི་ག་ར་གིས་སེམས་ཁར་བཞག་དགོ་པའི་ཁར་ལུ་ལྷག་པར་དུ་ང་བཅས་ན་གཞོན་བུ་ཚུ་དང་བུམོ་འདི་ཚུ་གིས་སེམས་ཁར་བཞག་གནང་ཟེར་ཞུ་ནི་ཨིན་ལགས། ཨ་ནི་སེམས་ཁར་བཞག་ལག་ལེན་འཐབ་ཙམ་ཅིག་གིས་ནཱ་བུ་ཆུང་ཀུ་ཡང་ཡར་མི་འོང་། ནཱ་བུ་ཕྱུགཔོ་སྦེ་སྡོད་མི་འདི་སྤྱང་ཀ་ཡང་ཡར་མི་འོང་ལགས། ནཱ་བུ་ཤེས་ཡོན་ཅན་ཡོན་ཏན་ཡོད་མི་འདི་ཡོན་ཏན་མེདཔ་སྦེ་ཡར་མི་འོང་། གཏམ་སྙན་གྲགས་ཡོད་མི་འདི་གཏམ་སྙན་གྲགས་མེདཔ་སྦེ་ཡར་མི་འོང་ལགས། ད་ཨ་ནི་རང་གི་ཕམ་སྤུན་ཆ་ལུ་ཕན་ཐོགས། དེ་ལས་དེ་གི་བསོད་བདེ་བསོད་ནམས་རང་ལུ་འཁོར་ཏེ་གི་སྦེ་རང་ཡང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་། ད་ཨ་ནི་འབད་ནི་འདི་གིས་ད་སྦོ་ལོགས་ཁར་སྡོད་མི་འདི་ཚུ་གིས་བླམ་ཆོསཔ་ར་འགྱིམ་མ་སྡོད་པར་ཁྱོད་ར་ཆ་ཁྱབ་ཀྱིས་ཐུགས་ཁར་བསྣམ་དགོ་མི་ཅིག་ལགས། མི་འདི་ཤི་རན་པའི་སྒང་ལས་ག་ཅི་འབད་ནི་སྨོ་ཟེར་བ་ཅིན་བཅའ་མར་འཐབ་པར་འབད་ལགས། བཅའ་མར་འཐབ་པར་འབད་ཞིནམ་རང་ཡང་སེམས་དྲན་པ་བཟུང་སྟེ་གི་སྦེ་ད་ལཱ་ཁག་འདི་ཡོད་ལགས། རང་གི་ཕམ་སྤུན་ཆ་ཤིཝ་ཨིན་མས། གཉེན་ཉེཝ་ཤིཝ་ཨིན་མས། ཨ་ནི་འབདཝ་ད་ལུ་རང་སེམས་འཁྲུལ་ཏེ་གི་སྦེ་སེམས་ཀྱི་གཏིང་ནང་ར་སེམས་འཁྲུལ་འོང་སྟེ་གི་སྦེ་སྐྱོན་འདི་ཕུད་བཏབ་གདོང་ཡང་ཨམ་རིལ་རི་སྦེ་འགྱོ་ཡི་ངང་ལས་མིག་ཏོ་ནང་ལས་མིག་ཆུ་འདི་ཏེ་ངམ་ངམ་ཤུགས་ཀྱིས་ར་ཐོན་ཐོན་འོང་ལགས། དེ་བཀག་མི་ཚུགས། ལཱ་ཁག་ཡོད་ལགས། ད་ཨིན་རུང་ར་ཨ་ཙི་ཙི་སེམས་རྩ་འགེངས་ཏེ་གི་སྦེ་འབད་ཞིནམ་ད་ཤི་མི་འདི་ལུ་མནོ་བསམ་བཏང་ཞིནམ་སྦེ་ད་ཤི་མི་འདི་གི་རྣམ་ཅོ་ཁ་ལུ་ཁ་སྤར་ཏེ་གི་སྦེ་འབད་རུང་ཡང་ན་སྦོ་ལོགས་ཁ་ལུ་སྡོད་དེ་གི་སྦེ་ཤི་མི་འདི་གི་གོཝ་ཅིག་སྦེ་འབད་ཞིནམ་ད་ཡ་ད་རེས་ལས་ཁྱོད་ཤིཝ་ཨིན་པས་སྨ་རེ་ཟེར། ད་ཁྱོད་ཀྱིས་ཞེན་ཆགས་མ་སྐྱེ་ཟེར། ད་ཁྱོད་ར་གུ་རུ་རིན་པོ་ཆེ་སྒོམ་ཟེར། ཡང་ན་འཕགས་པ་སྤྱན་རས་གཟིགས་སྒོམ་སྨ་རེ་ཟེར། ཡང་ཅིན་མ་ཅིན་བླ་མ་ངག་དབང་རྣམ་རྒྱལ་སྒོམ་ཟེར། རྗེ་བཙུན་སྒྲོལ་མ་སྒོམ་ཟེར། ད་ཨ་ནི་སྦེ་སླབ། དེ་ལས་གུ་རུ་རིན་པོ་ཆེ་སྒོམ་ཞིནམ་སྦེ་ཁ་ལས་སླབ་མི་ཚུགས་ལགས། དེ་ཁ་ལས་ཤི་མི་འདི་གིས་སེམས་ཁ་ལས་གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་ཟེར་ཨ་ནི་སྦེ་སླབ་དགོ་ལགས། དེ་བཟུམ་སྦེ་ཁྱོད་ར་ཆ་ཁྱབ་ཀྱིས་སྦོ་ལོགས་ཁར་སྡོད་མི་འདི་ཚུ་གིས་ད་ཁ་ལས་གུ་རུ་རིན་པོ་ཆེ་གི་གསོལ་འདེབས་བཛྲ་གུ་རུ། སྤྱན་རས་གཟིགས་ཀྱི་གསོལ་འདེབས་དེ་ལས་མ་ཎི། དེ་ལས་བླ་མ་ངག་དབང་རྣམ་རྒྱལ་གྱི་གསོལ་འདེབས་ག་ཅི་མ་ཤེས་ཅི་རུང་འཇིག་རྟེན་དབང་ཕྱུག་འདི་ཚུ་སྦྱང་ཞིནམ་སྦེ་དེ་ལས་ཨ་ནི་ཤི་མི་འདི་གི་རྣམ་ཅོ་ཁ་ལུ་ཤི་མི་འདི་གི་གོཝ་སྦེ་ཏེ་ཤི་མི་འདི་གི་རྣམ་ཅོ་འདི་སེམས་འདི་ཨ་ནི་གསོལ་འདེབས་དང་བཛྲ་གུ་རུ་སྤྱན་རས་གཟིགས་ཀྱི་དེ་ལས་གདངས་དབྱངས་འདི་ཚུ་ལུ་དང་ཏེ་སྒྲ་འདི་ཚུ་ལུ་སེམས་ཡེངས་ཏེ་གི་སྦེ་ཤི་རནམ་ད་ལུ་ད་ཨ་ནི་སྦེ་རྣམ་ཅོ་ཁ་ལུ་ཨ་ནི་བཟུམ་མའི་གི་སྒྲ་ཨ་ནི་བཟུམ་མའི་དབྱངས་འདི་ཚུ་གོ་སྟེ་གི་སྦེ་དེ་ལས་མི་འདི་ཨ་ནི་སྦེ་ཤི་བཅུག་དགོ་ཟེར་ཞུ་ནི་ཨིན་ལགས། ཨ་ནི་འདི་ག་གིས་ར་འབད་ཚུགས་ལགས། དེ་ཨིན་ཅི་མིན་ཅི་ང་བཅས་བླམ་ཆོསཔ་འདི་ཚུ་གིས་འབད་དགོ་པའི་ལཱ་མེན་ཟེར་ཞུ་ནི། ཨ་ནི་ཐུགས་ཁར་བསྣམས་ལཱ་འདི་འབདཝ་ཡང་འཇམ་ཏོང་ཏོ་ཡོད། དེ་ལས་དེ་ལཱ་འདི་འབད་ད་པ་ཅིན་གཤིན་པོ་འདི་ལུ་ལེགས་ཤོམ་སྦེ་ཕན་ཐོགས་ཟེར་ཞུ་ནི་ཨིན་ལགས། ད་དེ་ལས་ཤི་རནམ་ད་ལུ་མཇུག་མཇུག་ར་གཞན་ག་ཅི་འབད་མ་ཚུགས་པ་ཅིན་བཛྲ་གུ་རུ་བགྱང་ནི་གིས་འབད་མ་ཚུགས། གསོལ་འདེབས་བགྱང་ནི་འབད་མ་ཚུགས། ག་ནི་འབད་མ་ཚུགས་པ་ཅིན་ད་འཇམ་ཏོང་ཏོ་འདི་ག་ཅི་སྨོ་ཟེར་བ་ཅིན་ཤི་རན་པའི་སྒང་ལས་གཤིན་པོ་འདི་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ ང་རྒྱལ་ཕྲག་དོག་ཟེར་ཉོན་མོངས་པ་དུག་ལྔ་ཟེར་སླབ་མས། ཨ་ནི་ཉོན་མོངས་པ་དུག་ལྔ་གི་དབང་དུ་ཐལ་ཏེ་གི་སྦེ་ཉོན་མོངས་པ་དུག་ལྔ་དང་བཅས་པའི་ཐོག་ལས་སྦེ་ཤིམ་འདི་གི་སེམས་འདི་གཟུགས་ལས་ལུས་ལས་ཐོན་འགྱོ་ཅི་ནི་མི་འོང་ཟེར་ཞུ་ནི་ཨིན་ལགས། ཤི་རན་མི་སྒང་ལས་ཨ་ནི་གཤིན་པོ་འདི་གི་སེམས་འདི་ཉོན་མོངས་པ་དུག་ལྔ་གི་ཐོག་ལུ་སྦེ་མེན་པར་ད་གཤིན་པོ་འདི་གི་སེམས་འདི་ག་དེ་དྲག་དྲག་དད་པ་ག་དེ་དྲག་དྲག་ངེས་འབྱུང་ག་དེ་དྲག་དྲག་བྱང་ཆུབ་ཀྱི་སེམས་བྱམས་པ་དང་སྙིང་རྗེ་ཨ་ནི་གི་ཐོག་ལུ་བསྐུལ་ཏེ་གི་སྦེ་ཏེ་གཤིན་པོ་འདི་གི་རྣམ་ཤེས་འདི་ཏེ་གཤིན་པོ་འདི་གི་སེམས་འདི་ད་ཨ་ནི་སྦེ་ཐོན་འགྱོ་བཅུག་དགོ་ཟེར་ཞུ་ནི་ཨིན་ལགས། དེ་སྦེ་མེན་པར་ང་བཅས་ར་ཆ་ཁྱབ་ཀྱིས་སྐྱ་འཐབ་སྟེ་གི་སྦེ་ག་ཅི་འབདཝ་དྲག་ག་མ་ཤེས་པར་དེ་ལས་རོགས་པ་བུང་ཐོན་མི་སྒང་ལས་དེ་ལས་སྐྱ་འཐབ་སྟེ་གི་སྦེ་རང་སྡུག་བསྔལ་མྱོང་སྟེ་དེ་གི་སྦེ་ག་ཅི་འབདཝ་དྲག་ག་མ་ཤེས་པར་གཤིན་འདི་གི་གཟུགས་ཁ་ལུ་གནམ་མེད་ས་མེད་ཕར་ཕར་བཤེད་བསད་ཚུར་ཚུར་བཤེད་བསད། དེ་ལས་ལ་ལུ་གིས་སྐྱ་འཐབ་སྟེ་གི་སྦེ་གནམ་མེད་ས་མེད་ངུ་སྐད་ཡར་སེང་སྟེ་གི་སྦེ་དེ་ལས་ད་ངུ་ནི་འདི་ད་སེམས་ཏེ་ཁ་བྱལ་འགྱོ་ཡི་ང་ལས་དེ་གི་སྡུག་བསྔལ་འདི་བཟོད་མ་ཚུགས་པར་ཏེ་སེམས་ཁ་ཏུ་ཐད་རི་བ་རི་ཐོན་འོང་ལགས། ཏེ་ཨའི་དང་ཨ་པ་ཤི་ཕམ་སྤུན་ཆ་ཤི་རུང་སེམས་ཁར་ཚ་གྱང་ཆུང་ཀུ་ཅིག་མ་འོང་པ་ཅིན་ཡང་སངས་རྒྱས་དང་བྱང་ཆུབ་སེམས་དཔའ་འབད་ཞིནམ་ལས་བླམ་གྲུབ་ཐོབ་ཏུ་འགྱུར་ཏེ་གི་སྦེ་འདུ་བྱེད་མི་རྟག་པ་ཨིན་པའི་གི་དོན་དག་འདི་མངོན་སུམ་དུ་རང་གིས་རྟོགས་འོང་པ་ཅིན་དེ་བཟུམ་མའི་གི་སྡུག་བསྔལ་འདི་མི་འོང་ལགས། ཡང་ཅིན་མ་ཅིན་སྡུག་བསྔལ་ཆུང་ཀུ་ཅིག་ར་མ་འོང་པ་ཅིན་མི་འདི་གི་དོན་ཧིང་འདི་ལྕགས་ལས་གྲུབ་གྲུབ་ཅིག་ཨིན། ཨ་ནི་འབད་ནི་འདི་གིས་ཤི་རནམ་ད་ལུ་ང་བཅས་ར་ཆ་ཁྱབ་ཀྱི་ཤུལ་མ་སྡོད་མི་གི་སེམས་ཁ་ལུ་ཚ་གྱང་སྡུག་བསྔལ་འདི་ཐོན་ར་ཐོན་འོང་། དེ་འབད་རུང་རྩ་འགེངས་ཞིནམ་ལས་གནམ་མེད་ས་མེད་སྐད་རྐྱབ་སྟེ་གི་སྦེ་ངུ་ནི་མི་འོང་ལགས། ད་ང་ངུ་ནི་མས་ཟེར་མནོ་བསམ་བཏང་པ་ཅིན་ཚ་གྱང་དེ་ཕྱི་ཁར་ཐོན་བྱོན་སྦེ་ད་ཨ་ནི་སྦེ་འབད་ཞིནམ་ལས་གཤིན་པོ་འདི་དེ་ལས་སྐྱིད་ཏོང་ཏོ་སྦེ་ད་ཨ་ནི་སྦེ་ཤི་བཅུག་དགོ་ཟེར་ཨ་ནི་སྦེ་ཞུ་ནི་ཨིན་ལགས། དེ་མེན་པར་སྦེ་ད་ང་བཅས་ར་ཆ་ཁྱབ་ཀྱི་རོགས་ཕར་གཤིན་འདི་བུང་ཐོན་ནི་འབད་སྒང་ལས་རང་ཤུལ་མ་སྡོད་མི་འདི་ཚུ་གིས་ཚ་གྱང་ལང་། དེ་ལས་ཏེ་ག་ཅི་མས་ལོ་གུ་ཅི་མས་ལོ་ཟེར་འདྲ་མ་འདྲ་ལེ་ཤ་སླབ། ད་ཨ་ནི་སྦེ་འབད་མི་ལེ་ཤ་འདུག་ཟེར་ཞུ་ནི། ཏེ་ལ་ལུ་ཤེས་ཏེ་ར་འབད། ཏེ་ལ་ལུ་གིས་མ་ཤེས་པར་ར་འབད་སྦེ་ད་ཨ་ནི་སྦེ་འབད་སྒང་ལས་ད་ང་བཅས་ར་གཤིན་པོ་འདི་གི་རྣམ་ཤེས་འདི་ཏེ་འཁོར་བ་ལུ་འཁྱམས་ནི་གི་རྒྱུ་ངོ་མ་ཅིག་དེ་ལས་རྐྱེན་ཅིག་ང་བཅས་ར་ཤུལ་མ་སྡོད་མི་གིས་བཟོཝ་ཨིན་པས་ལགས། ཨ་ནི་འདི་ཐུགས་ཁར་བསྣམ་དགོ་ལགས། ང་བཅས་ར་དཔེ་ཆ་འདི་ཚུ་ནང་ལས་ག་དེ་སྦེ་ཐོན་ཡོད་ཟེར་བ་ཅིན་འདོད་པ་འདི་ལུ་ག་དེམ་ཅིག་དགེ་བ་འབད་ས་ཅི་རུང་ར་འཆི་ཁ་མ་གི་སེམས་ཟེར་ན་ཏེ་ཤི་རནམ་ད་གི་སེམས་འདི་དེ་ལས་ཉོན་མོངས་པ་ཟེར་སླབ་མས། མི་དགེ་བ་གིས་དེ་ལས་ཏེ་མཚམས་སྦྱར་ཏེ་གི་སྦེ་ཤི་སོང་པ་ཅིན་ཁོ་མི་ཚེ་འདི་ནང་ལུ་དགེ་བ་འབད་མི་འདི་གིས་ཕན་པ་འདི་ཡོད། དེ་འབདཝ་ད་ལུ་ཐེངས་མ་ཅིག་ཏེ་ཤིཝ་ད་ལུ་ཁོ་ཞེ་སྡང་གི་ཐོག་ལུ་ཤི་ཤིཝ་སྦེ་ང་རྒྱལ་གྱི་ཐོག་ལུ་ཤི་ཤིཝ་སྦེ་དེ་ལས་ཏེ་འདོད་ཆགས་ཀྱི་ཐོག་ལུ་ཤི་ཤིཝ་འབད་བ་ཅིན་ད་ཨ་ནི་འདི་ཚུ་གིས་དེ་ལས་མར་དམྱལ་བ་ལུ་དང་ངན་སོང་གསུམ་ལུ་སྐྱེ་ནི་གི་རྐྱེན་འབད་དེ་གི་སྦེ་དེ་ལས་དགེ་བ་མི་ཚེ་འདི་ནང་དགེ་བ་འབད་མི་འདི་ཏེ་ལན་གྲངས་གཞན་ལ་མྱོང་འགྱུར་གྱི་སྦེ་འགྱོ་སྟེ་གི་སྦེ་མི་ཚེ་ཕྱི་མ་ཏེ་ངན་སོང་གསུམ་ལུ་སྐྱེ་ནི་གི་ད་ཨ་ནི་སྦེ་ཉེན་ཁ་བཟོ་བཏང་མས་ཟེར། ད་མི་ཅིག་འདོད་པ་འདི་གནམ་མེད་ས་མེད་སྡིག་པ་མི་དགེ་བ་འབད་ག་དེ་འབད་ས་ཅི་རུང་ར་འཆི་ཁ་མ་གི་སེམས་འདི་ན་ཏེ་ཤི་རནམ་ད་ལུ་ཁོ་གི་སེམས་ཀྱི་མཚམས་སྦྱར་འདི་ཐ་མ་ཐ་མ་འདི་དགེ་བ་གི་ཐོག་ལུ་སྦེ་ཁོ་བློ་གིས་དད་པ་དང་ངེས་འབྱུང་བྱང་ཆུབ་ཀྱི་སེམས་ཀྱི་ཐོག་ལུ་སྦེ་ཤི་སོང་པ་ཅིན་ཁོ་སྡུག་བསྔལ་འདི་ཏེ་མྱོང་དགོ་པས། དེ་འབདཝ་ད་ལུ་མི་ཚེ་འདི་ལས་ཤི་འཕོས་པ་ཅིན་ཕྲང་ཕྲང་ས་ར་ངན་སོང་གསུམ་ལུ་མི་སྐྱེ་བར་ཏེ་ལོག་སྟེ་གི་སྦེ་དོ་རུང་མཐོ་རིས་ལྷ་དང་མིའི་གོ་འཕང་ཐོབ་པའི་གི་ནུས་པ་ཡོད་ཟེར་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་བླ་མ་དགེ་བའི་བཤེས་གཉེན་འདི་ཚུ་གིས་དེ་སྦེ་གསུངས་ཡང་ཨ་ནི་འབད་ནི་འདི་གིས་ཁོ་ར་ལས་གཤིན་པོ་འདི་ལུ་རག་ལས། ང་བཅས་ར་ཤུལ་མ་སྡོད་མི་འདི་ཚུ་ལས་གནམ་མེད་ས་མེད་ཁོ་གིས་ལེགས་ཤོམ་སྦེ་བཟོ་ནི་ཨིན་ན་ཏེ་ཟོགཔ་སྦེ་བཟོ་ནི་ཨིན་ན་ཁོ་གི་མི་ཚེ་ཕྱི་མ་འདི་བར་དོ་ནང་གི་ཏེ་སྡུག་བསྔལ་འདི་ཚུ་ཨ་ནི་ང་བཅས་ལུ་ཡོད་པས། ད་ཨ་ནི་འབད་ནི་འདི་གིས་ང་བཅས་ཤུལ་མ་སྡོད་མི་ཆ་ཁྱབ་ཀྱིས་ད་ཤི་རནམ་ད་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་དོན་ཚན་ཨ་ནི་གསུམ་ཨིན་ལགས། རབ་བྱུང་པ་ཅིན་འཕོ་བ་གནང་ནི་གི་དུས་ཚོད་དང་འཁྲིལ་ཏེ་གི་སྦེ་འཕོ་བ་གནང་ཟེར། དེ་འབད་མ་ཚུགས་པ་ཅིན་དེ་ལས་ད་ག་ཨིན་ཟེར་ཅི་རུང་ར་རང་ལུ་ག་དད་པ་ཡོད་མི་རང་གི་ག་སྟབས་བདེ་མི་གི་བླ་མ་དགེ་བའི་བཤེས་གཉེན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་གསོལ་འདེབས་གཟུངས་སྔགས་འདི་ཚུ་བགྱང་སྦེ་ཁོ་གི་རྣམ་ཤེས་འདི་རྣམ་ཅོ་ཁར་ཨ་ནི་གོ་བ་དང་བཅས་པའི་གི་ཐོག་ལས་ཤི་བཅུག་དགོ་ཟེར། ཐ་མ་བཟུམ་ཅིག་འབད་ཟེར་ཅི་རུང་ར་གནམ་མེད་ས་མེད་སྐྱ་མ་ཐག་གཟུགས་ཁར་ཤི་ཤི་ཨ་ནི་བཟུམ་མ་འབད་བར་ཁུ་སིམ་སི་སྦེ་ཁོ་གི་རྣམ་ཤེས་འདི་སྐྱིད་ཏོང་ཏོ་སྦེ་ཐོན་འགྱོ་བཅུག་དགོ། དེ་ལས་ཏེ་ཐ་མ་ཐ་མ་འདི་ར་ཁོ་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་གྱི་ཕྲག་དོག་གི་ཐོག་ལུ་རྩ་ལས་ཤི་བཅུག་ནི་མི་འོང་ཟེར། ད་ཨ་ནི་ཐུགས་ཁར་བསྣམ་དགོ་ཟེར་ཞུ་ནི་ཨིན། ད་ཨ་ནེམ་ཅིག་འདི་དོན་ཚན་དང་པ་ང་བཅས་མི་ཤི་རནམ་ད་ལུ་ག་ཅི་འབད་དགོཔ་སྨོ་ཟེར་ད་ཨ་ནི་ཨིན་ལགས། ད་ཨ་ནི་གི་ཤུལ་བདའ་སྟེ་གི་སྦེ་དེ་ལས་ད་རབ་བྱུང་པ་ཅིན་མར་འོག་ལས་ཐོན་འོང་། གཤིན་པོ་འདི་ཤི་སོང་ཞིནམ་ལས་མ་དཀྲོགས་པར་ར་ཡུན་རིངམོ་སྦེ་བཞག་དགོ་ལགས། ད་དེ་གི་ཡུན་ཚད་འདི་ད་ཁོ་གི་ཕུངམ་མེ་བཏང་ནི་གི་དུས་ཚོད་འདི་མར་འོག་ལས་ཐོན་འོང་། ཞག་གཉིས་འདི་བཞག་ཚུགས་པ་ཅིན་ཨིན་ཅི་མིན་ཅི་བཞག་དགོ་པས། ད་ཨིན་ས་ཅི་རུང་ར་ད་ཕུངམ་འདི་དྲིམ་བཏང་ནི་མིན་ནུག། སྟབས་མ་བདེཝ་ལེ་ཤ་ཐོན་མས་ལོ་ཟེར་ཨ་ནི་འབད་ནི་འདི་གིས་ཏེ་སྟབས་བདེ་ར་མ་བདེ་བ་ཅིན་འདི་ཏེ་ཉིནམ་གཅིག་འདི་ག་དེ་འབད་རུང་ར་མི་འདི་གི་ཕུངམ་འདི་མ་དཀྲོགས་པར་ར་དེ་སྦེ་ར་བཞག་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་ཐུགས་ཁར་བསྣམས། ད་ཨ་ནེམ་ཅིག་འདི་གིས་ཏེ་ཤི་རནམ་ད་ག་ཅི་འབད་དགོཔ་སྨོ་ཟེར་མི་འདི་ཨིན་ལགས། ད་ཨ་ནི་ཤི་སོང་ཅིན་དེ་ལས་ཏེ་གོ་ལ་ཁ་ཤ་དཀརཔོ་ཅིག་གིས་སྤུབ་སྦེ་ད་ཨ་ནི་སྦེ་ར་བཞག། བཀའ་དྲིན་བསྐྱང་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་གི་ད་ད་རེས་ད་མི་འདི་ཤི་རནམ་ད་ལུ་ག་ཅི་འབད་དགོཔ་ཨིན་ན་ཟེར་ཨ་ནི་དོན་ཚན་གསུམ་འདུག་ལགས། ད་ཨ་ནི་འདི་ད་རེས་ཨ་ནེམ་ཅིག་སྦེ་ཞུ་ཚརཝ་ཨིན། ད་འདི་གི་འཕྲོ་མཐུད་དེ་ཤུལ་མ་ནང་ཞུ་གེ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཐུབ་པ་བྱིན་གྱིས་རློབས།